ལགས་སོ། སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ང་ར་གི་ཡུ་ཊུབ་བཟའ་ཚང་ཆེ་འབྲིང་ཆུང་གསུམ་ཡོངས་ལུ་ཚར་གཅིག་ཕྱི་རུ་བདེ་ལེགས་ཟེར་ཞུ་དོ་ལགས། ཏེ་ད་ལྟོ་ང་ར་གིས་ཏེ་གློག་བརྙན་ཐུང་ཀུ་ཅིག་ནཱ་ལས་མར་སྤྱན་འབུལ་ཕུལ་ནི་འབད་དོ། དེ་ཡང་ག་ཅི་སྐོར་ལས་ཨིནམ་ཟེར་བ་ཅིན་ཏེ་མང་སུ་ཅིག་གིས་ར་ང་ར་གིས་ཁ་ཙ་ཁ་ཉིནམ་ཚོན་བཏང་སྦེ་ཕུལ་མི་གི་གནས་སྐབས་ནང་ལུ་ཏེ་སྤྲིན་རིས་འབྲི་ཐངས་ཅིག་གློག་བརྙན་བཟོ་དགོ་པས་ནཱ་བུ་གིས་གསུངམ་བཞིན་དུ་ཏེ་ད་རིས་ང་ར་གིས་ནཱ་ལས་མར་ཏེ་སྤྲིན་རིས་དང་པ་ར་སྤྲིན་རིས་ཕུད་རྡོག་ཅིག་ཏེ་ག་དེ་སྦེ་འབྲི་དགོཔ་ཨིན་ན་དེ་གི་སྐོར་ལས་གློག་བརྙན་ཅིག་བཟོ་སྦེ་ཕུལ་ནི་འབད་དོ། ག་ར་གིས་གཟིགས་ཏེ་ར་བཞུགས་གནང་ཟེར་ཞུ་ནི་ཨིན་ལགས། ཏེ་ད་འབདན་འགོ་བཙུགས་གེ་སྨོ་ལགས། ཏེ་འགོ་བཙུགས་ནི་གི་དོན་ལས་དང་པ་ར་ནཱ་གི་ཨ་ནི་ཤོག་གུ་སྟོངམ་ཅིག་དེ་ལས་པི་སི་ཅིག་ཀམ་པཱས་དེ་ལས་ཡིག་ཏེབ་ཨི་རེ་ཛར་དེ་ལས་ཐིག་ཤིང་ཅིག་ཏེ་ཅ་ཆས་ཨ་ནེམ་ཅིག་གིས་སྦེ་ཏེ་ཨ་ནི་བཟོ་ནི་ཨིན་ཟེར་ཞུ་དོ། ཏེ་དང་པ་ར་ག་ཅི་འབད་དགོཔ་སྨོ་ཟེར་བ་ཅིན་ད་ཤོག་གུ་ཅིག་འབག་འོང་། ད་ཚགས་པར་བཟོ་ནི་མས་སྨོ་ལགས། ཚགས་པར་བཟོ་ནི་འབདཝ་ད་ལུ་དང་པ་ར་ནཱ་གི་ཨ་ནི་སྦུག་ནང་ལས་མར་ཐིག་ཅིག་འཐེན་གནང་། དེ་ལས་འདི་དང་འཁྲིལ་ཏེ་ཏེ་ད་མར་ལྟ་འདི་འཐེན་ཡི་པ་སྨོ་ལགས། དེ་འབདཝ་ད་ཕར་ལྟ་འཐེནམ་ད་ལུ་ཏེ་དུམ་གྲ་ཅིག་ཡར་དང་མར་གཡོ་ནི་གི་དེམ་འདུག་པ་ལགས། ཨ་ནི་འབད་ནི་འདི་གིས་དང་པ་ར་ཁོ་སྦུག་ཕྲང་ནི་གི་དོན་ལས་ཀམ་པཱས་ཅིག་རྐྱབ་བཏང་གེ་སྨོ་ལགས། ཀམ་པཱས་རྐྱབ། ཏེ་ད་ཀམ་པཱས་ཀྱིས་སྦེ་ཏེ་ག་དེ་སྦེ་ཕྲང་ནི་སྨོ་ཟེར་བ་ཅིན་དང་པ་ར་ནཱ་བུ་གིས་ཨ་ནི་ཐིག་ཕྲང་སྟེ་སོར་ཞིནམ་ལས་ནཱ་རྟགས་ཅིག་བཀལ། ནཱ་ཡང་རྟགས་ཅིག་བཀལ་སྨོ་ལགས། དེ་ལས་འདི་ཡང་ཅོག་ར་འཐདཔ་སྦེ་ར་ནཱ་ལུ་རྟགས་ཅིག་བཀལ། ནཱ་ལུ་ཡང་རྟགས་ཅིག་བཀལ་སྨོ་ལགས། ད་འདི་དང་འཁྲིལ་ཏེ་གིས་སྦེ་ད་འབདན་ད་ཅི་བཀལ་མི་རྟགས་འདི་གུ་ལས་ཡར་ལྟ་འགྱོ། ནཱ་བྲིས། དེ་ལས་ནཱ་ལུ་ཡང་རྟགས་ཅིག་བཀལ་སྨོ་ལགས། དེ་ལས་འདི་དང་ཅོག་ར་འཐདཔ་སྦེ་ནཱ་ཁ་ཐུག་ཡང་དེ་སྦེ་ར་བྲིས། དེ་ལས་འདི་གུ་རྟགས་ཅིག་བཀལ། ད་ཨ་ནི་རྟགས་འདི་གཉིས་འདི་ཏེ་སྦུག་ཕྲང་སྟེ་གིས་སྦེ་ནཱ་གི་ཐིག་འདི་འཐེན་ནི་ལགས། ཨ་ནི་འཐེན་པ་ཅིན་ཏེ་ནཱ་གི་ད་ཅི་སྦུག་ཀམ་པཱས་ཀྱི་ཁབ་སོབ་ས་འདི་ནཱ་འབད་དོ་སྨོ་ལགས། ཨ་ནཱ་འབདཝ་ད་ཕྲང་སྟེ་འབདཝ་ད་ཀྲིག་ཀྲི་ཕྲང་བཏང་ལགས། ཨ་ནི་སྦེ་དེ་ལས་ཕྲངམ་ཅིན་ཏེ་ད་ད་ལྟོ་གི་སྤྱིར་བཏང་གི་ང་བཅས་ཨ་ནི་ད་ལྟོ་གི་འདི་འབད་བ་ཅིན་དུམ་གྲ་ཅིག་གྲུ་བཞི་ཁ་ཁ་སྦེ་ཡོད་མི་ཅིག་བཟོ་གེ་སྨོ་ལགས། དང་པ་ར་གྲུ་བཞི་ཁ་ཁ་སྦེ་བཟོ་ནི་འདི་ཏེ་ག་དེ་སྨོ་ཟེར་བ་ཅིན་དང་པ་ར་ཨ་ནི་ནཱ་གི་ཐིག་དང་ཡར་གྱི་ཀྲོསི་གི་བར་ན་ལུ་འཐེན་སྨོ་ལགས། ཨ་ནི་སྦེ་འཐེན་ཚརཝ་ཅིག་དེ་ལས་འབདན་ནཱ་གི་ཨ་ནི་ད་ཨ་ནི་གི་སྦུག་ན་ལུ་ཐིག་གསུམ་བསྡོམས་ཀྱིས་ཐིག་ལྔ་འོང་དགོ་པས་ལགས། ད་ལྕགས་སྒོ་རྐྱབ་དགོ་སྨོ་ལགས། ལྕགས་སྒོ་རྐྱབ་ད་ལུ་ད་སེན་ཊི་མི་ཊར་ཡོདཔ་ཅིག་ལྔ་དེ་ཅིག་འདུག་སྨོ་ལགས། ལྔ་ཡོད་པ་ཅིན་གཅིག་གཉིས་གསུམ་བཞི་ལྔ་དྲུག་བདུན་བརྒྱད་དགུ། ད་ཨ་ནི་ལྕགས་སྒོ་རྐྱབ་ནི་གི་དོན་ལས་གཅིག་གསུམ་བཞི་ལྔ། ལྔ་རྐྱབ་དགོ་སྨོ་ལགས། ལྔ་ནང་ཀྲིག་ཀྲི་བཀལ། དེ་ལས་གཅིག་གཉིས་ཕྱེད་ཀ། དེ་མ་ལས་གཅིག་གཉིས་ཕྱེད་ཀ་སྨོ་ལགས། ཨ་ནཱ་ཀྲིག་ཀྲི་སྦེ་ལྕགས་སྒོ་རྐྱབ། དེ་ལས་ནཱ་ལས་མར་ཡང་ཅོག་ར་འཐདཔ་སྦེ་གཅིག་གཉིས་གསུམ་བཞི་ལྔ་སྦུག་ཕྲང་སྟེ་གཅིག་གཉིས་ཕྱེད་ཀ། དེ་ལས་གཅིག་གཉིས་ཕྱེད་ཀ་སྨོ་ལགས། ད་བཟུམ་སྦེ་དེ་ནཱ་ལས་ཕར་ད་ཕྲང་ནི་སྨོ་ལགས། འདི་བཀལ། སྦུག་ཕྲང་སྦུག་གི་འདི་བཀལ། ཨ་ནི་འབདཝ་ད་བསྡོམས་ཀྱིས་ཐིག་ལྔ་ཨིན་མས་སྨོ་ལགས། བསྡོམས་ཀྱིས་ཐིག་ལྔ་ལགས། འདི་དང་ཅོག་ར་འཐདཔ་སྦེ་ར་གཅིག་གསུམ་བཞི་ལྔ། གཅིག་གཉིས་ཕྱེད་ཀ། གཅིག་ཕྱེད་ཀ། གཅིག་གཉིས་གསུམ་བཞི་ལྔ། གཅིག་གཉིས་ཕྱེད་ཀ། གཅིག་གཉིས་ཕྱེད་ཀ་ལགས། ཨ་ནི་འདི་ནཱ་གི་ཏེ་སྤྲིན་རིས་ཀྱི་སྦོམ་ཆེ་དང་འཁྲིལ་ཏེ་ནཱ་གིས་གནང་དགོ་མས་ལགས། སྦོམ་ཆེ་དང་འཁྲིལ་ཏེ། ད་ཨ་ནི་འབདཝ་ཅིག་ཏེ་ད་ནཱ་གིས་ད་རུང་སྤྲིན་འགོ་བཙུགས་ནི་མས་ལགས། སྤྲིན་འབྲི་ནི་གི། ཏེ་སྤྲིན་འདི་ག་དེ་སྦེ་འབྲི་དགོཔ་སྨོ་ཟེར་བ་ཅིན་དང་པ་ར་ནཱ་གི་ཨ་ནི་སྦུག་ན་ལས་སྦེ་ད་ལྟོ་གི་འདི་ཐིག་གི་ཕྱི་ཁ་ལས་འོང་མས་ལགས། ཨ་ནི་སྦེ་ ཟླཝ་ཕྱེད་ཀ་ཨ་ནི་སྦེ་བཟོ་ནི་ལགས། ཨ་ནི་སྦེ་ཨ་ནི་སྦེ་ཡ་ཅིག་སྦོམ་སུ་ཅིག་འགྱོ་དོ་ལགས། ཨ་ནི་འབད་བ་ཅིན་སྤྲིན་འདི་འདྲན་འདྲ་འགྱོ་བས་ལགས། ཨ་ནི་སྨོ་ལགས། ཏེ་ཨ་ནི་གི་འདི་གུ་ལྷོདཔ་ད་ལུ་ནཱ་ལྷོད་ཞིནམ་ལས་དེ་ལས་ཨ་ནི་དུམ་གྲ་ཅིག་མར་ད་བཀུག་སྦེ་ཨ་ནི་ཐིག་འཛོམས་ས་ལུ་བཀལ་སྨོ་ལགས། ཏེ་འདི་ཡང་ཡར་ལྟག་ལས་སྦེ་བཀལ། ཏེ་ནཱ་ལྷོདཔ་ད་ལུ་ཨེ་སྦེ་བཀལ་ཞིནམ་ལས་འཛོམས་ས་བཀལ་སྨོ་ལགས། དེ་འབདན་ད་ཨ་ནི་གི་འདི་འབད་བ་ཅིན་ཨ་ནི་སྨོ་ལགས། ཕྱི་ཁ་ལས་ར་འབག་འོང་དགོ་ལགས། ཏེ་ཨ་ནི་འདི་ཕྲང་སྟེ་མར་ད་བཏང་། ཨ་ནི་སྦེ་ཕྲང་སྟེ་མར་ད་བཏང་། དེ་ལས་ནཱ་གི་འདི་ཨ་ནི་སྨོ་ལགས། ཕྱི་ཁ་ལས་ར་ལགས། ད་ཨ་ནི་ཚར་ཞིནམ་ལས་དེ་འབདན་ནཱ་ནང་ཁོག་ནང་གི་འདི་འབད་བ་ཅིན་ཏེ་ཨ་ནི་ཐིག་འདི་གི་ནང་ཁོག་ནང་ལས་སྦེ་བཏང་དགོ་ད་ལགས། ཨ་ནི་ནང་ཁོག་ནང་ལས་སྨོ་ལགས། ནང་ཁོག་ནང་ལས་སྦེ་འབག། ཨ་ནི་སྦེ་སྨོ་ལགས། ཏེ་ཨ་ནི་འདི་ཡང་ཨ་ནི་འཛོམས་ས་ལུ་ཀྲིག་ཀྲི་བཀལ། དེ་ལས་ར་ནཱ་ལུ་ཡང་ཅོག་ར་འཐདཔ་སྨོ་ལགས། ཏེ་ཨ་ནི་ཕྱི་ཁ་གི་འདི་ཕྱི་ཁ་ལས་ར་ལགས། ཏེ་ནང་ཁོག་ནང་གི་འདི་ནང་ཁོག་ནང་ལས། ཨ་ནི་སྦེ་སྒང་ལས་ཏེ་ད་སྤྲིན་རིས་ཅིག་གྲུབ་ཅི་སྨོ་ལགས། ཏེ་ད་ཅི་གི་འདི་འབད་བ་ཅིན་ཨ་ནི་སྦེ་གྲུབ་ཅི་ཏོག་ཏོ་སྦེ་བཟོ་ཡི་པ་སྨོ་ལགས། ཏེ་ད་ལྟོ་གི་འདི་འབད་བ་ཅིན་དུམ་གྲ་ཅིག་ཨ་ནི་སྦེ་ལེབ་ཏོ་ཙམ་ཅིག་སྦེ། ཨ་ནི་འདི་སྤྱིར་བཏང་གི་ང་བཅས་ཏེ་གྱང་གུ་ལས་ཕར་སྤྲིན་རིས་བཏང་པ་ཅིན་ཏེ་ཨ་ནི་ཙམ་ཅིག་སྦེ་བཏང་པ་ཅིན་ཏེ་འཇའ་ཆི་ཆི་སྦེ་མཐོང་ནི་མས། དེ་འབདཝ་ལས་བརྟེན་ཏེ་གིས་སྦེ་ཏེ་ད་འདི་གི་དོན་ལས་ཡང་དང་པ་ར་ནཱ་གི་དང་པ་ར་ཅོག་ར་འཐད་ལགས། ད་ཅི་བཟུམ་སྦེ་ར་ཐིག་ཅིག་འཐེན་སྨོ་ལགས། ཏེ་སྦུག་ན་གི་འདི་བཀལ། ད་འདི་ནང་ལུ་མ་འདྲཝ་ཟེར་རུང་ཡང་ནཱ་གུ་གི་ཏེ་ཨ་ནི་ཁ་ལུ་དུམ་གྲ་ཅིག་ཨ་ནི་ཕར་ད་སེན་ནི་རྐྱངམ་ཅིག་ལགས། སེན་ཊི་མི་ཊར་གཅིག་དེ་ཅིག་སེན་བཏང་སྨོ་ལགས། ཚར་གཉིས་སེན་བཏང་། ཚུར་ད་ཡང་ཚར་གཉིས་སེན་བཏང་སྨོ་ལགས། ཏེ་ད་ཅི་གི་འདི་ནཱ་ལས་ཕར་འཐེན་ཡི་པ་སྨོ་ལགས། ཏེ་ད་ལྟོ་གི་འབད་བ་ཅིན་ཏེ་ཨ་ནི་གུ་ལས་སེན་མི་འདི་གུ་ལས་སྦེ་འཐེན་ནི་སྨོ་ལགས། ཨ་ནི་སྦེ་དུམ་གྲ་ཅིག། ཨ་ནི་འབདཝ་ད་ནཱ་གི་འདི་དུམ་གྲ་ཅིག་ལེབ་ད་སྦེ་ཏེ་ཨ་ནི་འདི་ཨ་ཙི་ཅིག་འཇའ་ཆི་ཆི་སྦེ་མཐོང་ཚུགས་ཟེར་ཞུ་དོ། ད་ལྕགས་སྒོ་རྐྱབ་ནི་འདི་ཡང་ཅོག་ར་འཐད། ལྕགས་སྒོ་རྐྱབ་ནི་འདི་ད་ནཱ་ལུ་ཨ་ཙི་མང་སུ་ཅིག་འོང་། ག་ཅི་སྨོ་ཟེར་བ་ཅིན་དུམ་གྲ་ཅིག་རྐངམ་རེ་མེན་འདི་གཅིག་གཉིས་གསུམ་བཞི་ལྔ་དྲུག་བདུན་བརྒྱད་དགུ་བཅུ་ཐམ་ 11། 11 འབད་བ་ཅིན་གཅིག་གཉིས་གསུམ་བཞི་ལྔ། ལྔ་དང་ཕྱེད་ཀ་སྨོ་ལགས། གཅིག་གཉིས་ཕྱེད་ཀ་གཅིག་གཉིས་མི་བཀལ་བས་སྨོ་ལགས། དེ་ནང་ལུ་ཡང་གཉིས་གསུམ་བཞི་ལྔ། ཨ་ནི་སྦེ་བཀལ། དེ་ལས་ཏེ་ད་འདི་འཐེན། དེ་ལས་སྦུག་གི་འདི་འཐེན། འདི་ད་ཅོག་ར་འཐདཔ་སྦེ་ར། ཨ་ནི་ཐིག་འདི་ནཱ་སྦུག་གི་ཏེ་ད་ཨ་ནི་སྦོམ་ཅིག་དང་འཁྲིལ་ཏེ་འཐེན་དགོ་མས་ལགས། ང་གིས་ཨ་ནི་སྦེ་འབདཝ་ད་ཨིན་ཅི་མིན་ཅི་ར་འདི་ཅོག་ར་འཐདཔ་སྦེ་ར་མེན་ཟེར་ཞུ་དོ། ནཱ་གི་སྤྲིན་གྱི་སྦོམ་ཅིག་དང་འཁྲིལ་ཏེ་ལྕགས་སྒོ་རྐྱབ་དགོ་ཟེར་ཞུ་དོ་ལགས། གཅིག་གཉིས་ཕྱེད་ཀ། གཅིག་གཉིས་ཕྱེད་ཀ། གཅིག་གཉིས་གསུམ་བཞི་ལྔ་ཕྱེད་ཀ། གཅིག་གཉིས་ཕྱེད་ཀ། གཅིག་གཉིས་ཕྱེད་ཀ། འཐེན། འབོ་གིས་འཐེན། ད་ཨ་ནི་འབད་ཞིནམ་ལས་ད་འབདན་ད་ཨ་ནི་འབྲི་ནི་མས་ལགས། ད་ཅི་ཅོག་ར་འཐད་ལགས། འབྲི་ཐངས་འདི་དང་པ་ར་གཅིག་ཁ་ལས་ར་འཐེན་དགོ་སྨོ་ལགས། གཅིག་ཁ་ལས་འཐེན། གཅིག་ཁ། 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 གཅིག་ཁ་སྨོ་ལགས། གཅིག་ཁ། ཨ་ནི་འཐེན། དེ་ལས་འདི་ཡང་ད་ཅི་གི་བཟོ་དོ་བཟུམ་སྦེ་ར་དུམ་གྲ་ཅིག་ཨ་ནི་སྦེ་ནཱ་བཀལ། ནཱ་བཀལ་སྨོ་ལགས། དེ་ཡར་ལས་མར་གྱི་འདི་མར་ད་བཀལ། ད་བཀལ། དེ་ནཱ་གི་འདི་ཨ་ནི་སྦེ་ར་ཨིན་ལགས། ཕྱི་ཁ་ལས་ར། དེ་ནང་ཁོག་ནང་གི་འདི། དེ་ད་ནང་ཁོག་ནང་གི་འདི་ཡང་ཅོག་ར་འཐད་ལགས། ད་ཅི་བཟུམ་སྦེ་ར། ཨ་ནི་སྦེ་ལགས། ཏེ་དུམ་གྲ་ཅིག་ཨ་ནི་ཨ་ཙི་ཅིག་ལེབ་བཏང་དགོ་པས་ཅིག་ཡོད་པས། ཏེ་ཨ་ནི་འདི་ནངས་པ་ལས་དོ་རུང་ང་གིས་ནཱ་ལས་ཕར་པྲིནཊ་ཕར་དང་ཚུར་བཏགས་ཏེ་གིས་སྦེ་གློག་བརྙན་བཟོ་སྟེ་ཕུལ་འོང་ཟེར་ཞུ་དོ། ཏེ་འདི་གི་དོན་ལས་འབད་བ་ཅིན་ཏེ་ཨ་ནི་བཟུམ་འདི་ལག་ལེན་འཐབ་དགོ་ཟེར་ཞུ་དོ། ཏེ་ཨ་ནི་འདི་ང་བཅས་ར་གིས་འབད་བ་ཅིན་ཁྱིམ་གྱི་ཏེ་ཀཝ་དང་དག་ཆ་བཞི་སྐོར་གྱི་ཀཝ་ཨ་ནི་ཚུ་གུ་ལས་འབད་བ་ཅིན་ཏེ་དུམ་གྲ་ཅིག་ཕྲང་སྟེ་འབདཝ་ད་ལུ་ཨ་ནི་གྲུ་བཞི་ཀ་ཁ་འདི་ཨ་ནི་བཟུམ་སྦེ་བཟོ་སྦེ་བཏང་མི་སྦེ། ཏེ་ཨ་ནི་འབད་བ་ཅིན་ང་བཅས་གྱང་གི་འདི་གུ་འབད་བ་ཅིན་ཨ་ནི་ར་དུམ་གྲ་ཅིག་འཇའ་ཆི་ཆི་མཐོང་ཟེར་ཞུ་དོ་ལགས། ཏེ་ལགས་སོ། ཏེ་ང་གིས་པྲིནཊ་ང་བཅས་ར་གི་པྲིནཊ་ཏེ་ཕུད་རྡོག་གཅིག་འབད་མི་འདི་ག་དེ་སྦེ་བྲིཝ་ཨིན་ན་གི་སྐོར་ལས་ཏེ་གློག་བརྙན་ཐུང་ཀུ་ཅིག་བཟོ་སྦེ་ནངས་པ་ལུ་ཕུལ་ཡི། དང་པ་ར་ཏེ་ཨ་ནི་འཕྲོ་མཐུད་འདི་ཏེ་ཤུལ་མམ་གྱི་གློག་བརྙན་ནང་གཟིགས་གནང་ཟེར་ཞུ་དོ། ཏེ་ད་ད་རིས་ཏེ་གཟིགས་གནང་མི་འདི་ལུ་ག་ཅི་ཏེ་བཀའ་དྲིན་ཆེ། ཏེ་ང་གིས་དེ་སྦེ་ང་གིས་ཤེས་ཤེས་མཐོང་མཐོངམ་ཅིག་ནངས་པ་ལུ་སྤྱན་འབུལ་ཕུལ་མི་འདི་ནངས་པ་མ་མཁྱེན་མི་འདི་ཚུ་ལུ་ཏེ་ཡོན་ཏན་ཅིག་ཐོབ་འོང་མནོ་བའི་གི་རེ་བ་བསྐྱེད་ཕུལ་ཏེ་ཡོད་ཟེར་ཞུ་དོ་ལགས། ལགས་སོ། བཀའ་དྲིན་ཆེ། ཏེ་ནངས་པ་ངེ་གི་གློག་བརྙན་འདི་ལུ་ཏེ་ཐུགས་ཁར་བབ་འདྲཝ་ཅིག་འབད་བ་ཅིན་རྒྱབ་སྐྱོར་མཛད་ནི་གི་དོན་ཏེ་ལའིཀ་དང་ཤེར་ཀོ་མེནཊ་དེ་ལས་སབ་སི་ཀརའིབ་ཡང་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་དོ་ལགས། ལགས་སོ། བཀའ་དྲིན་ཆེ། བཀྲ་ཤིས་བདེ་ལེགས།